ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཧུ་གུར་དཀར་རྒྱལཔོ་འདི་གིས་ད་གླུ་ཅིག་བཏང་ཡི་ཟེར་བཞག་ཡོདཔ་སྨོ་ལགས། ད་གླུ་འདི་ཁོ་གིས་ག་དེ་སྦེ་བཏང་ནུག་ཟེར་བ་ཅིན། ད་གླུ་ཡར་ཆེ་སྤྲིན་ལུང་ཕྱུག་མོ་ནས། མཐོ་ནམ་མཁའི་གནམ་རྫོང་གོང་མ་ནས། རྩེ་གནམ་མཐའི་ལྷ་རྫོང་རིང་མོ་ནས། ལྷ་ཡུལ་གནམ་གྱི་འཇུ་ཐག་མཁྱེན་ཟེར། ད་ཁོང་ར་གི་ཏེ་བོན་པོ་གི་ལྷ་མེན་ཨ་ནི་བཟུམ་འདི་ཚུ་ལུ་ཨིན་མས་ལགས། ད་གླུ་བར་མཁྱེན་བར་གྱི་རླུང་ཁམས་ནས། བར་ལུང་རྫོང་གཉིས་ཡོད་མཁྱེན་ནས། གཉན་བར་ཏེ་ལྷ་རྫོང་རིང་མོ་ནས། ལྷ་ར་ཁྲ་བར་གྱི་ཅོ་ཡ་མཁྱེན་ཟེར། ད་གནམ་ཐེལ་བར་ཐེལ་ས་ཐེལ་ཟེར་ཨ་ནི་གསུམ་འདི་ལུ་ཏེ་ད་ཁོང་ར་གི་སྐྱབས་འཚོལཝ་ཨིན་པས་ལགས། ད་ང་ད་ལྟོ་དཔོན་གུར་དཀར་རྒྱལཔོ་ང་སྡོད་སའི་གི་ས་ཁྱེད་ཆ་ཁྱབ་ཀྱིས་མ་མཁྱེནམ་བཟུམ་ཅིག་འབད་བ་ཅིན་ད་ཁོ་ཡང་ཡར་ནམ་མཁའ་ལུ་ཡོད་ནི་འདི་གིས་ཏེ་ད་ལྷ་གནམ་ཐེལ་དཀར་པོ་ཅིག་གི་ཕོ་བྲང་གི་འོག་ལས་མར་བཟུམ་ཅིག་ཁ་ལས་མར་ཏེ་ཡོད་ཡོད་ཟེར། ནམ་མཁའ་ལས་མར་བྱ་བྱ་ཁྱུང་འདི་ཚུ་འཕུར་སའི་གི་ས་གོ་གནམ་སྟོང་པའི་གི་སྦུག་ལས་མར་ལུ་མཐོ་ནམ་མཁའི་གི་དཀྱིལ་ལས་མར་ལུ་ཏེ་ང་ཡང་ཨ་ནི་སྦེ་ཡོད་ཡོད་ཟེར། ད་ང་ཡ་ཟི་རྒྱལ་པོའི་གི་ཧོར་གྱི་གདུང་རྒྱུད་ལུ་ཧོར་ཏེ་ཁྲི་དཀར་གནམ་གྱི་རྒྱལ་པོ་ཟེར་མི་འདི་ང་ཨིན་ཟེར། ད་ང་ཧོར་ཨ་ནམ་རྒྱལ་པོའི་གི་བུ་རྒྱུད་འདི་ངོ་མ་ར་ཨིན་ཟེར་ཨིན་པས་ལགས། ཨིན་ཟེར་ཅི་རུང་ར་ང་ཡང་ང་ར་གི་རང་ཚུགས་ཟུན་མ་ཚུགས་པར་དུས་རྟག་བུ་ན་བུ་ར་ཁ་ལས་ཏེ་དོན་དག་མེད་པའི་གི་གཏམ་ཏེ་ཨ་ནི་སྦེ་ཏེ་སླབ་དགོཔ་ཐོན་ཏེ་གི་སྦེ་ཏེ་ད་དུས་ཚོད་ཡུན་རིངམོ་ཏེ་ཨ་ནི་སྦེ་ཡར་སོ་ཡི་ཟེར། ལྷོ་འཛམ་བུ་གླིང་གི་ས་ཆ་འདི་ནང་ལུ་རྒྱལཔོ་གྱངས་ཁ་མ་ཆོདཔ་ཅིག་འདུག་ཟེར་ཨིན་པས་ལགས། ད་རྒྱལཔོ་ང་བཟུམ་སྦེ་ནམ་མཁའ་འཕུར་མི་འདི་ང་རྐྱངམ་ཅིག་མ་གཏོགས་ཅིག་ལུ་ཏེ་ག་ཡང་མི་འོང་ཟེར། ཁོ་ར་ཁོ་ར་དང་པོ་འདི་ཏེ་ཁོ་སྤྲོ་བ་ལེན་ང་གིས་སྐྱེས་པས་ཟེར་ཐོན་དོ་སྨོ་ལགས། ག་དེམ་ཅིག་སྦེ་རྒྱ་ལམ་ནང་ཏེ་ང་བཟུམ་སྦེ་འཕུར་མི་ཡོད་ཟེར་ཅི་རུང་ར་སྤྲེའུ་བྱང་ཆུབ་སེམས་དཔའ་ཨ་ནི་གསུམ་གྱི་མགུ་ཏོ་ཁར་ཁྲི་རྐྱབ་ཞོན་ཏེ་གི་སྦེ་ད་ཨ་ནི་སྦེ་ཏེ་འབད་མི་འདི་ག་ཡང་མི་འོང་ཟེར། ཁྱེད་འཛམ་བུ་གླིང་གི་རྒྱལཔོ་འདི་ཚུ་དཔོན་གུར་དཀར་རྒྱལཔོ་ང་ལུ་འགྲན་ནི་གི་བསམ་པ་ཡོདཔ་བཟུམ་ཅིག་འབད་བ་ཅིན་ཨ་ནི་བཟུམ་སྦེ་བསྟོད་འཇོག་བཏང་སྟེ་གི་སྦེ་ཏེ་ནམ་མཁའ་སྟོང་པའི་གི་སྦུག་ལས་མར་འཕུར་ཏེ་གི་སྦེ་ཤོག་ས་ཟེར་སླབ་ཨིན་པས་ལགས། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་སླབ་མས། བསྐལ་པ་ཆགས་པའི་གི་བསྐལ་པའི་གི་ཁཝ་འདི་དང་གནམ་དགུན་སྤང་གི་ལོག་ལུ་བབས་པའི་གི་བ་མོ་གཉིསཔོ་འདི་ཏེ་དཀར་ཡི་དཀར་ཆ་འདི་ཅི་ས་ཅི་རུང་ར་ནང་གི་དོན་དག་འདི་མི་འདྲ་ཟེར། ཁཝ་འདི་ཚུ་གངས་ཀྱི་རྩེ་མོ་ལུ་ཆགས་པས་ཟེར། བ་མོ་ཟེར་མི་འདི་ཏེ་ས་ཁ་ལུ་རོགས་ཀྱི་རྐངམ་གི་འོག་ལུ་འཛུལ་ནི་གི་ཏེ་ཨ་ནི་སྦེ་ཨིན་ཟེར། དཀརཔོ་ཨིནམ་འདྲ་འདྲ་ཨིན་ཟེར་ཅི་རུང་ར་ད་ཨ་ནི་སྦེ་ཁྱད་པར་དེ་སྦེ་ཡོད་ཟེར་སླབ་མས་ལགས། ཏེ་ང་ཁྱེད་ང་དཔོན་གུར་དཀར་རྒྱལཔོ་ལུ་འགྲན་ནི་གི་མནོ་བསམ་ཡོད་པ་ཅིན་ད་ཨ་ནི་གངས་བསྐལ་པའི་གི་ཁ་བ་ཆགས་མི་གི་ཏེ་གངས་ཚུ་གི་མགུ་ཏོ་ཁ་ལས་ཕར་འཛེགས་ཏེ་གི་སྦེ་འཕུར་ཤོག་ས་ཟེར་ད་ཨ་ནི་སྦེ་སླབ་ཨིན་མས། ཁོ་སྤྲོ་བ་ལེན་མི་ཟེར་མས་དང་པོ། ད་དེ་ལས་ཏེ་སྤྱ་གསུམ་འདི་ལུ་སླབ་ཨིན་ཟེར་མས། ཁྱེད་སྤྱ་སྤུན་གསུམ་ནཱ་ཉན་ད་ཟེར་སླབ་མས། ད་ཡ་ཏེ་གུར་དཀར་རྒྱལཔོ་འདི་གིས་ཏེ་དང་པོ་ཡ་ཡ་ཡ་ར་ཡར་འཕུར་ཤིག་ཟེར་སླབ་མས། ད་ཡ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 ་འཕུར་ད་ལུ་ཏེ་མ་འདྲཝ་ཏེ་ལེ་ཤ་ཨ་ནི་སྦེ་ཏེ་མཐོང་སྟེ་འདུག་ཟེར། ཁྱེད་ཆ་ཁྱབ་ཀྱིས་ཡ་ཡ་ར་འཕུར་ཤིག་ཟེར། ཏེ་ཡ་ཡ་འཕུར་བའི་རིང་གི་ཡ་ཡ་ར་འཕུར་བཅུགཔ་ཨིན་པས་ཟེར་མས་ལགས། ང་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ངེ་གི་ཕོ་བྲང་དཀར་པོ་རྩེ་གདོང་འདི་དེ་བ་མཐོཝ་ག་ཡང་མེད་ཟེར། ངེ་གི་ཕོ་བྲང་འདི་ཁོ་གི་གནམ་མེད་ས་མེད་ཕོ་བྲང་སྦོམ་ཡོད་དོ་མས་ཏེ། ནམ་མཁའ་ལུ་རེག་ས་ས་སྦེ་ང་རའི་གི་ཕོ་བྲང་འདི་ནང་ལས་མར་ཐོག་ལས་མར་བལྟཝ་ད་ལུ་ཏེ་ནམ་མཁའ་ལྷོད་པའི་གི་ཉམས་ཡོད་དེ་གི་སྦེ་དེ་བ་མཐོཝ་ག་ཡང་མི་འོང་ཟེར་མནོ་བསམ་བཏང་སྡོད་པས་ཟེར་མས། ད་རེས་ནཱ་ལུ་ལྷོད་པའི་སྒང་ལས་འདི་ངེ་གི་ཕོ་བྲང་འདི་མར་དམའ་ཤུམ་ཤུམ་སྦེ་མཐོངམ་མས་ཟེར་སླབ་མས་ལགས། དེ་བཟུམ་སྦེ་ཏེ་ཧོར་གྱི་གངས་རི་ཡོད་དོ་མས། ཨ་ནི་འདི་ཏེ་ཧེ་མ་གནམ་མེད་ས་མེད་དགུང་དང་མཉམ་པ་སྦེ་ཡོདཔ་བཟུམ་སྦེ་མནོ་བསམ་བཏང་སྡོད་པས། ད་དེ་མར་མར་སྦེ་དམའ་དྲགས་སྦེ་མཐོངམ་མས་ཟེར་མས། དེ་བཟུམ་སྦེ་ཧོར་གྱི་ཤན་པ་གི་ཚལ་རྩེ་ཟེར་དེ་ལས་ཏེ་ཤན་པ་གི་ཁོ་རའི་གི་དམིགས་བསལ་གྱི་སྒེར་གྱི་ལྷ་ཅིག་འདུག་པ་སྨོ་ལགས། དགྲ་ལྷ་ཅིག། ཨ་ནི་གི་གནས་ཁང་ཡོད་པའི་གི་རི་ཅིག་ཡོད་པས་ཟེར་མས། དེ་གནམ་མེད་ས་མེད་མཐོ་དྲགས་སྦེ་དགུང་དང་མཉམ་ནི་ཟེར་མནོ་བསམ་བཏང་སྡོད་པས་ཟེར་ཨིན་པས་ལགས། ད་ད་རེས་དེ་ནཱ་ལས་མར་བལྟ་བའི་སྒང་ལས་དེ་ལས་མར་མ་དྲག་ཨིན་པས་ཟེར། ད་ནཱ་ལས་མར་རིམ་པ་བཞིན་དུ་ད་ཏེ་ཁོ་གིས་ཏེ་ཡར་ལས་མར་བལྟཝ་ད་ལུ་མ་འདྲཝ་མ་འདྲཝ་སྦེ་མཐོང་ནི་འདི་གིས་དེ་ལས་ཏེ་རྒྱ་གར་གྱི་རྒྱལ་ཁབ་དེ་ལས་དེ་བཟུམ་སྦེ་བོད་ཀྱི་རྒྱལ་ཁབ་རྒྱ་ནག་གི་རྒྱལ་ཁབ་ལྷོ་མོན་ཤིང་ཁྲི་ཟེར་ང་བཅས་ཀྱི་འབྲུག་རྒྱལ་ཁབ་འདི་ཨིན་མས། དེའི་སྐབས་ལུ་ལྷོ་མོན་ཟེར་འདུག་པ་ཏེ། དེ་ལས་ཏེ་བལ་ཡུལ་གྱི་རྒྱལ་ཁབ་ལོ་ཟེར། ཨ་ནི་འདི་ཚུ་ཧེ་མ་དེ་ལས་འགྱོ་དགོ་མནོ་ག་དེ་སྦེ་ཡོད་ག་ཟེར་མནོ་བསམ་བཏང་སྡོད་པས་ཟེར། ད་ད་རེས་དེ་ནང་འགྱོ་མི་དགོ་པར་དེ་ལས་ཏེ་གནམ་གྱི་སྟོང་མི་གི་སྦུག་ལས་མར་ལུ་ད་ཨ་ནི་སྦེ་དེ་ལས་ཏེ་མཐོང་ཅི་ཟེར་ཏེ་སྤྲོ་བ་སྐྱེསཔ་ཨིན་པས་ལགས། ད་དེ་བཟུམ་སྦེ་ལྷ་གནམ་ཐེལ་དཀར་པོའི་གི་ཕོ་བྲང་ད་ཨ་ནི་འདི་ད་ད་རེས་ང་དེ་ལས་ཏེ་དཔོན་གུར་དཀར་རྒྱལཔོ་ང་ད་ཨ་ནི་ཁྱོད་ཀྱི་ཕོ་བྲང་གི་རྩ་ལས་ཕར་ཡོད། ལྷ་གནམ་ཐེལ་དཀར་པོ་ཁྱེད་ཆ་ཁྱབ་ཀྱིས་ད་རེས་ང་ལུ་བསུ་བ་སྦེ་བྱོན་ས་ཟེར། ཨ་ནི་བཟུམ་གྱི་ཏེ་སྤྲོ་བ་སྐྱེས་ཏེ་གི་སྦེ་ཡར་ལས་མར་ཏེ་མ་འདྲཝ་མ་འདྲཝ་སྦེ་འབདཝ་ད་ལེ་ཤ་འདུག་ལགས། ད་གླུ་འདི་ཚུ། ད་དེ་ལས་དོ་རུང་ཁོ་གིས་སླབ་མས་ལགས། ད་དེ་ལས་ད་སྤུན་གསུམ་འདི་ལུ་ཏེ་བྱ་གསུམ་འདི་ལུ་ཏེ་བྱ་འདི་ཚུ་གིས་ཡ་ཡ་ཡ་སྦེ་ར་འཕུར་འགྱོཝ་ད་ལུ་ཡུདཔ་ཅིག་ཁ་ལས་འབདན་ཏེ་ཁོ་ཨ་ཙི་ཙི་འདྲོག་ནི་འགོ་བཙུགས་ཡི་ཟེར་ཐོན་དོ་སྨོ་ལགས། ད་ཨ་ནི་སྦེ་ང་སླབ་མས། ཡ་ད་འབདན་ཁྱོད་སྤྲེའུ་སྤུན་གསུམ་ཆ་ད་འབདན་ཡར་ད་འཕུར་ནི་འདི་བཏུབ་པས། ད་འབདན་ཡར་ཨ་ནེམ་ཅིག་སྦེ་བཞག་ཞིན་ན་སྦེ་ད་འབདན་མར་ཕབ་དགོ་པས་ཟེར། ག་དེམ་ཅིག་སྦེ་ཡར་ག་ཅི་ར་འཕུར་ཏེ་གི་སྦེ་མཐོ་ཡི་མཐོ་ཚད་མ་ཟིན་བཟུམ་ཅིག་འབད་བ་ཅིན་ད་མར་ང་ཨ་ནམ་རྒྱལ་པོ་དེ་ལས་ས་ཁར་ལུ་དེ་ལས་ལྷུང་ནི་གི་ཏེ་ཉེན་ཁ་ཡོད་ཟེར། ད་ང་ད་མར་སྟབས་ལེགས་སྟེས་དབང་ཅིག་གིས་སྦེ་ནམ་མཁའ་ག་ཅི་ར་འཕུར་དྲག་པ་ཅིན་ང་ཕོ་བྲང་ཡར་རྩེ་བཀའ་ཁྲིམས་ཀྱི་ནང་ན་ལུ་དེ་ལས་ཏེ་ལྷོད་ག་མི་ལྷོད་མི་ཤེས་པས་ཟེར། དེ་ར་མ་ཚད་ང་རའི་གི་མི་ཚེ་གཅིག་གི་གཏན་གྲོགས་སེང་ལྕམ་འདི་ཏེ་གཅིག་ཁར་ལུ་ཏེ་ཕྱད་དགོ་མནོ་དོ་ཟེར། ད་མར་ག་ཅི་ར་ཡར་འཕུར་ཏེ་འབད་བ་ཅིན་མོ་དང་གཅིག་ཁར་ལུ་ཕྱད་མི་ཚུགས་ནི་གི་ཉེན་ཁ་ཡང་འདུག་ཟེར། ད་བཏུབ་པས་ཟེར། ད་ཡར་ཡར་འཕུར་ཡི་འཕུར་ཡི་ར་མར་ས་གཞི་འདི་མིག་གིས་མ་མཐོང་སུ་མ་མཐོང་སུ་སྦེ་ད་ཨ་ནི་སྦེ་འགྱོཝ་ཨིན་པས་ཟེར། ད་ལྟ་མ་ང་རྐྱེན་ལུ་བརྟེན་ཞིན་ན་སྦེ་ཏེ་ཧོར་གྱི་རྒྱལཔོ་ང་ལུ་སྟབས་མ་བདེཝ་བྱུང་སོང་པ་ཅིན་དེ་ལས་ཏེ་སྟབས་མ་བདེཝ་ལེ་ཤ་ཐོན་འོང་ཟེར། ད་དེ་ཡུདཔ་ཅིག་ཁ་ལས་ཁོ་འདྲོག་དོ་ཡོད་ལོ་རྒྱུས་མས། ཝའེ་ང་ག་ཅི་ཨིན་ཟེར། ཨ་ནི་སྦེ་སྤྲེའུ་རྒྱུག་བཏང་ནི་འདི་ངེ་གི་སེམས་ཁ་ལུ་དྲན་ཅི་ཨིན་ན་སྨོ་ཟེར། ད་ཨ་ནི་བཟུམ་སྦེ་ད་ཅི་མར་ལས་དེ་ལས་བློན་པོ་ཐང་རྩེ་གཡུ་འབྲུག་འདི་གིས་ལོ་རྒྱུས་ཅིག་སླབ་ཅི་པ་ཟེར། དེ་ག་ང་གིས་མ་ཉན། ཁོ་གིས་སླབ་མི་གི་བློ་འདི་ཏེ་རོགས་བདེན་ར་བདེནམ་ཨིན་པས་ཟེར། དེ་ལས་དེ་ར་མ་ཚད་ཧོར་གྱི་ཤན་པ་རྨེ་རུ་རྩེ་འདི་ཏེ་ཁོ་ཕར་ད་ཅི་ཧེ་མ་སོང་པ་འདི་སྨོ། ཁོ་ཤུལ་བདའ་འོང་ཡི་འདུག་པ་ཏེ། ད་ཕར་འགྱོ་རུང་ཁོ་ར་མནོ་བསམ་བཏང་མི་འདི་མ་གཏོགས་ཅིག་ལུ་ང་གིས་ཞུ་མི་འདི་ཁོ་གིས་གསན་མི་བཏུབ་ཟེར་མནོ་བསམ་བཏང་། དེ་ལས་ཁོ་ཤུལ་བདའ་འོང་འབད་ནི་གིས་ཁོ་མ་ལྷོད་ནི་འདི་གིས་ཏེ་བླ་མའི་ཤན་པ་འདི་དགོ་པའི་གི་དུས་ཚོད་དང་ཁོ་འོང་ནི་ར་མིན་འདུག་ཟེར། མི་དགོ་མི་གི་དུས་ཚོད་ནང་ལུ་ཁོ་གིས་འོང་ཞིན་ན་སྦེ་ཁ་ལས་གཏམ་རྫོགས་ནི་མེདཔ་ཅིག་ཨ་ནི་སྦེ་སླབ་ནི་ཡོད་ཟེར། ད་ད་རིས་ང་ག་དེ་སྦེ་འབད་ནི་ཨིན་ན་སྨོ་ཟེར། ག་དེམ་ཅིག་སྦེ་ཏེ་ང་ལུ་སྟབས་མ་བདེཝ་བྱུང་བཟུམ་ཅིག་འབད་བ་ཅིན་ད་ག་དེ་སྦེ་དྲག་ག་སྨོ་ཟེར་ཁོ་ནང་ལྟོ་སྦེ་ལོ་རྒྱུས་ཨིན་པས། ད་བྱ་འདི་ཚུ་ལུ་སླབ་ཨིན་པས། ད་ཡར་འཕུར་ནི་ཨ་ནེམ་ཅིག་སྦེ་བཞག་ཞིན་ན་ད་མར་ཕབ་ཤིག་ཟེར། ད་ནཱ་ལས་མར་ཏེ་ད་ཁོ་གིས་མར་ཕབ་དགོ་པའི་གི་ལོ་རྒྱུས། དེ་ལས་ཏེ་ཁོ་ར་འདྲོག་པའི་གི་ལོ་རྒྱུས་འདི་ཚུ་སླབ་མས། ད་ཨ་ནེམ་ཅིག་སྦེ་བཞག་པ་ཅིན་དྲག་པས་ཟེར། ད་འབད་འབད་ར་སེམས་ཁ་ལས་མར་ལུ་སྐྱོ་ལྷང་ལྷང་བཏང་སྟེ་གི་སྦེ་ད་ཨ་ནི་སྦེ་འོངམ་ཨིན་པས་ཟེར། ད་དེ་ལས་ཏེ་ཁ་ལས་མར་ཐོན་མི་གི་བློ་གཏམ་དང་འདི་ཚུ་དེ་ལས་ཏེ་ཐོན་མི་བཏུབ་པས་ཟེར། ནཱ་རྐངམ་འོག་ལས་རླུང་མ་འདི་ཚུ་དེ་ལས་ཡར་མུར་མུར་བཏང་། ད་ཨ་ནི་བཟུམ་སྦེ་ཏེ་ལེ་ཤ་འབདཝ་ཨིན་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱེད་ཆ་ཁྱབ་ཀྱིས་ཏེ་ཡར་ད་མ་འཕུར་བར་སྦེ་ད་སྦེ་མར་བལྟ་སྟེ་གི་སྦེ་དེ་ལས་ཏེ་བབས་དགོ་པས་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་སླབ་སྟེ་གི་སྦེ་འབད་ཞིནམ་ཏེ་དེ་གི་སྐབས་ལུ་ཏེ་ཧོར་གུར་དཀར་རྒྱལཔོ་འདི་ཏེ་ནམ་མཁའ་ལུ་ཕར་ལུ་ནམ་མཁའ་སྟོང་པའི་གི་སྦུག་ལས་ཕར་ལུ་ད་ཅི་ཁོ་ར་གིས་ཏེ་བྱ་འདི་ཚུ་ལུ་ཡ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 ་ར་འཕུར་ཟེར་སླབ། བྱ་འདི་ཚུ་གིས་ཡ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 ་འབད་འགྱོ་ཡོད་ལས་དེ་ལས་ཏེ་འདྲོག་སྟེ་གི་སྦེ་འབད་ཞིནམ་ད་ནམ་མཁའ་སྟོང་པའི་གི་སྦུག་ལུ་གཟུགས་ཁ་ལས་རྔུལ་ནག་འདི་ཚུ་འདྲོག་པའི་ཤུགས་ཀྱིས་ཆུ་འགྱོ་སྟེ་འགྱོ། ལྷམ་ལྷམ་འདི་ཚུ་གཟུགས་ཁ་ལས་ཀྱི་དྲོད་འབར། ལྷམ་འདི་ཚུ་ཆུར་ཆུར་བཏང་ཐོན་ཏེ་གི་སྦེ་སྐྱ་ཡང་རླུང་གིས་འབག་སྟེ་གི་སྦེ་ད་ཨ་ནི་སྦེ་ གཟུགས་འདི་ཚུ་གནམ་མེད་ས་མེད་འདར་སི་སི་འགྱོ་སྟེ་གི་སྦེ་ཏེ་ཨ་ནི་སྦེ་སྡོད་དགོཔ་ཐོན་ཡི་ཟེར་ཨིན་པས་ལགས། དེ་གི་སྐབས་ལུ་ཏེ་མར་ལས་ཡར་ས་ཁ་ལས་ཡར་ད་དེ་གི་སྦེ་ཧོར་གྱི་སྡིག་ཅན་ཤན་པ་དེ་ལས་ཏེ་ཤེལ་ལྕམ་ཏེ་ཐང་རྩེ་གཡུ་འབྲུག་ལ་སོགས་པའི་གིས་གཙོས་པའི་གི་ཧོར་གྱི་བློན་པོ་དང་དེ་ཚུ་གིས་ཏེ་དེ་ནང་འཛོམས་པའི་གི་དེ་ཚུ་ལགཔ་དཔྱལ་བ་བཀལ་ཏེ་གི་སྦེ་ཡར་ནམ་མཁའ་ད་དེ་ལས་ཏེ་ལྟདམོ་ལྟ་སྟེ་ཨ་ནི་སྦེ་སྡོད་ཅི་ཨིན་ཟེར་ཨིན་པས་ལགས། ཏེ་དེ་མནོ་བསམ་བཏང་ཡི་ཟེར་མས། ཝའི་སྤྲེའུ་གསུམ་འདི་གིས་ག་དེ་སྦེ་འབད་འོང་ག་སྨོ་ཟེར། ང་བཅས་ཀྱི་རྒྱལཔོ་འདི་བྱ་ཁོ་གིས་རྒྱལ་བ་འབག་སྦེ་བྱ་ཐང་དཀར་རྒོདཔོ་བཟུམ་སྦེ་ནམ་མཁའ་ལས་ཕར་ལུ་གནམ་མེད་ས་མེད་ཨ་ནི་སྦེ་ལྡིང་ནི་ཡར་སོ་ཡི་ཟེར། ད་དེ་ལས་ཏེ་དམིགས་བསལ་སྦེ་ར་ཤན་པ་རྨེ་རུ་རྩེ་འདི་གིས་མནོ་བསམ་བཏང་ཡི་ཟེར་མས། ཝའི་སྤྲེའུ་ཇོ་འདི་ཏེ་གཞན་ང་ལྷོད་སོང་བཟུམ་ཅིག་འབད་བ་ཅིན་ཏེ་སྤྲེའུ་ཇོ་འདི་དེ་ལས་ཏེ་བཏང་ཡང་མ་བཏངམ་འོང་ཟེར། ད་ང་འདི་ནང་ལུ་མ་ལྷོད་པར་དྲགཔ་མས། གཅིག་གི་ཁ་ཐུག་ལས་ཏེ་ག་དེམ་ཅིག་སྦེ་ང་ཧེ་མ་ལྷོདཔ་བཟུམ་ཅིག་འབད་བ་ཅིན་ང་ཡང་ཁོ་གིས་ཉན་མ་བཏུབ་པར་ཏེ་ཁོ་དང་གཅིག་ཁར་ལུ་ཏེ་དེ་སྦེ་དེ་ལས་ཏེ་འཁྱིད་ཡར་སོང་འོང་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་བྱ་འདི་ཚུ་གིས་མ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 ་སྦེ་ཏེ་ཨ་ཙི་ཙི་འབོ་དོ་བཟུམ་སྦེ་འབད་དོ་མས། ཏེ་ཁ་མར་ད་ཁོ་གིས་མར་འབོ་སོང་དོ་ལོ་ཡ་མར་འབོ་དོ་བཟུམ་སྦེ་འོང་དེས་ཟེར། ད་ཨིན་རུང་ར་བློ་བདེཝ་ཅིག་འདི་མིན་འདུག་སྨ་རེ་ཟེར། རྒྱལཔོ་འདི་ནཱ་ཕོ་བྲང་ཡར་གཟིགས་ཀ་ཕྲེང་ནང་ལུ་དེ་ལས་ཏེ་མ་ལྷོད་ཚུན་ཚོད་ཀྱི་ནང་ན་ལུ་ཡང་ཡར་ནམ་མཁའ་སྟོང་པའི་གི་སྦུག་ལས་མར་ལུ་བཀོ་མི་ད་ག་ཟེར། འབོ་ཏོ་རུ་ཡར་མི་འོང་ག་ཟེར། ད་ག་ཅི་ཅིག་འདི་འབད་མི་ད་ག་ཟེར་མནོ། དེ་ལས་ཏེ་ཐབས་ཤེས་ག་ནི་མིན་འདུག་ཟེར། ཏེ་ང་ལུ་གཤོགཔ་མེད་ནི་འདི་གིས་ནམ་མཁའ་ནང་འཕུར་མི་ཚུགས་པས་ཟེར། ཏེ་ལོ་རྒྱུས་ཅིག་སླབ་དགོ་པས་ཟེར་མནོ་ཟེར་ཅི་རུང་ར་ནཱ་ལས་ཡར་སླབ་ཡར་གོ་ནི་གི་དེ་ལས་ཏེ་ས་གོ་མེན་པས་ཟེར། ད་ག་ཅི་དྲག་ག་གུ་ཅི་དྲག་ག་ཟེར་ཏེ་བློ་མ་བདེ་ཁག་ཁ་སྦེ་དེ་ལས་ཏེ་འབུང་སྒམ་ཙིགཔ་ཟ། དེ་ལས་ཏེ་སྡོད་ས་མི་ཆགས་པར་རྐངམ་ས་ཁར་རྡོབ་སྤྲད་དེ་གི་སྦེ་ད་ཨ་ནི་སྦེ་གནམ་མེད་ས་མེད་དེ་ལས་ཏེ་སྟབས་མ་བདེ་ཁག་ཁ་བློ་འཚབ་འཚུབ་བཏང་སྟེ་གི་སྦེ་ད་ཨ་ནི་སྦེ་འབད། དེ་ལས་ཏེ་འཛོམས་པ་གསུམ་འདི་དེ་ནང་ར་ཡོད་དོ་མས། ཏེ་ཨ་ཏེ་ཙིགཔ་ཟ་སྟེ་གི་སྦེ་དེ་ལས་ཏེ་འཛོམས་པ་གསུམ་འདི་གིས་གདོང་འགྱིམ་སྟེ་གི་སྦེ་མིག་ཏོ་ར་འདྲོག་སི་སི་སྦེ་བལྟ་ཡི་ར་ཚར་གཉིས་གསུམ་ཅིག་གི་ཏེ་ཁོང་འགྱིམ་བལྟ་ཡི་ར་དེ་ལས་ཏེ་ཡར་ནམ་མཁའ་ལུ་ཏེ་ལགཔ་དཔྱལ་བ་བཀལ་ཏེ་ནམ་མཁའ་ལུ་བལྟ་སྟེ་གི་སྦེ་ད་ཨ་ནི་སྦེ་སྡོད་དགོཔ་ཐོན་ཡི་ཟེར་མས། ཏེ་དེ་སྦེ་སྡོད་ནི་ཅིག་མ་གཏོགས་ཅིག་ལུ་ཐབས་ཤེས་གཞན་དང་གཞན་བསྟེན་ཏེ་ག་ནི་མིན་འདུག་ཟེར་ཨིན་པས་ལགས། ད་དེ་གི་སྐབས་ལུ་ཤེལ་ལྕམ་འདི་ཏེ་གནམ་མེད་ས་མེད་ཚ་གྱང་ལངས་ཅི་ཟེར་མས། ཝའི་བྱ་གསུམ་འདི་གིས་ངེ་གི་རྒྱལཔོ་འདི་སྐྱོན་ག་ནི་མེད་པར་ནཱ་ལུ་དེ་གི་སྦེ་ཕོ་བྲང་འདི་ནང་ལུ་དེ་ལས་ཏེ་འབག་ཐོན་ག་སྨོ་ཟེར། ད་ནཱ་ག་དེ་སྦེ་ལྷོད་ག་སྨོ་ཟེར། ད་དེ་ལས་ཏེ་བྱ་གསུམ་འདི་གིས་ངེ་གི་རྒྱལཔོ་འདི་ག་ཏེ་གུ་ཏེ་ཅིག་ཁ་ལས་ཕར་འབག་སྟེ་བསྐྱལ་མི་ད་ག་སྨོ་ཟེར་ཨིན་གྱི་ཚ་གྱང་ལངས་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་ནང་ན་ལུ་མི་མང་ཆེ་ཤོས་ཅིག་དེ་ནང་ལུ་ལྟདམོ་ལྟ་ཡི་དེ་གི་སྦེ་བྱ་འདི་ཚུ་གིས་མ་འདྲཝ་མ་འདྲཝ་སྦེ་འབད་དོ་མས། ཨ་ནི་གི་ད་ལུ་ཧ་ཧ་དང་ཧི་ཧི་ཟེར་དགོད་བྲ་ཁྲ་རེ་སྐབས་ཕར་གཡུག་ཚུར་གཡུག་ཨ་ནི་སྦེ་འབདཝ་མས་ཟེར་མས་པ། ད་ཨ་ནི་སྦེ་ཏེ་ལྟདམོ་ཆེ་དེ་གི་སྦེ་ལྟདམོ་ལྟ་ཡི་སོ་ལོ་འོང་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་མི་སྤྱིར་བཏང་གིས་འབད་ཟེར་མ་མཐོང་མི་འདི་ད་ནམ་མཁའ་སྟོང་མི་གི་སྦུག་ལུ་དེ་ལས་ཏེ་གླིང་གེ་སར་རྒྱལཔོ་འདི་གིས་དེ་ལས་ཏེ་ཨ་ནེ་ཐུགས་རྗེ་ཅནམ་དེ་ལས་ལྷ་ཚངས་པ་དེ་ལས་ཏེ་གཉན་གེར་མཚོ་ཟེར་ཀླུ་གཙུག་ན་རིན་ཆེན་ཟེར་ཨ་ནི་འདི་ཚུ་གིས་གཙོས་པའི་གི་ཏེ་ལྷ་འདི་ཚུ་བོ་ཀླུ་འདི་ཚུ་བསྐུལ་ཏེ་གི་སྦེ་ཏེ་དེ་ལས་དགྲ་ལྷ་འདི་ཚུ་ཁ་བ་ཕབ་སྟེ་ཕབ་སྟེ་གི་སྦེ་འབད་ཞིནམ་ད་ཨ་ནི་གུར་དཀར་རྒྱལ་པོའི་གི་སྲོག་ཆེན་ད་ཨ་ནི་ཅིག་ད་ཨ་ནི་ལུ་གཅོད་བཏང་མི་ཨིན་ཟེར་མས། སྲོག་ཅིག་ཨ་ནི་གཅོད་པ་ལུ་འཛོམས་ཏེ་གི་སྦེ་འབད་ཞིནམ་ཏེ་གུར་དཀར་རྒྱལ་པོའི་གི་ཏེ་སྲོག་ཅིག་ཨ་ནཱ་ལུ་བཅད་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ཁོ་གུར་དཀར་རྒྱལཔོ་འདི་གིས་སྤྲེའུ་འདི་ཚུ་ལུ་དེ་ལས་ཏེ་མར་ཕོབ་ཤིག་ཟེར་ཏེ་མར་ཕོབ་མར་ཕོབ་ཟེར་སླབ་ད་ལུ་དེ་ལས་ཏེ་སྤྲེའུ་གསུམ་འདུག་ཟེར་སླབ་མས། གཅིག་ཧོནམ་གཅིག་དཀརཔོ་གཅིག་སེརཔོ་ཡོད་དོ་མས་བྱ་གི་མདོག། ད་ཨ་ནི་འབདཝ་ད་ལུ་སྤྲེའུ་ཧོནམ་དེ་ལས་ཏེ་ར་ས་གདོང་ཟེར་མི་ཅིག་འདུག་ཟེར་མས། ཨ་ནི་གིས་ཁོ་གིས་མི་འདོད་པའི་རྣམ་འགྱུར་ཅིག་སྟོནམ་མས་ཟེར་མས། མར་ཕབ་དགོ་མ་མནོ་བར་ཁོ་གིས། དེ་ལས་ཏེ་ཨ་ནི་གིས་ཁོང་སྤྲེའུ་གཞན་མི་གཉིསཔོ་འདི་གིས་དེ་ལས་ཏེ་སྤྲེའུ་ཅུང་གི་སྤྲེའུ་དཀར་བསམ་པའི་དོན་གྲུབ་ཟེར་མི་འདི་དང་དེ་ལས་ཨ་རྒས་གསེར་མགོ་ཟེར་བྱ་གཉིས་ཨ་ནི་གིས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་ཁྲི་དང་དེ་གི་ཁོ་སྡོད་སའི་གི་བཞུགས་ཁྲི་ཡོད་དོ་མས། ཨ་ནི་གིས་དེ་ལས་ཏེ་ལག་ཤེས་ཟེར་འདི་ཚུ་ཏེ་མར་ཕབ་པའི་གི་ཚུལ་གྱིས་སྦེ་མར་ད་ཕབ་ཨིན་པས་ཟེར་ཨིན་པས་ལགས། དེ་འབདཝ་ད་ ཁོང་གཉིས་ཆ་གིས་མར་ཕབ་རིམ་གྱིས་འདི་སྤྱ་ཧོནམ་འདི་གིས་ཡར་སེང་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་ནམ་མཁའ་སྟོང་པའི་གི་སྦུག་ལས་མར་ལུ་དེ་ལས་ཏེ་ཁོང་གསུམ་མ་འགྲིག་ཟེར་མས། ཁོང་གསུམ་མ་འགྲིག་པའི་སྒང་ལས་གཅིག་གིས་ཡར་འཐེན་ཡར་འཕུར་འགྱོ། གཉིས་ཆ་མར་འཐེན་པའི་སྒང་ལས་དེ་ལས་ཏེ་གཡོ་ནི་འགོ་བཙུགས་ད་ཡི་ཟེར་མས། ཡར་འཐེནམ་ད་ལུ་ཤུགས་ཆེཝ་ད་ལུ་མར་འབོ་ཏོ་རུལ་ས་ས་སྦེ། མར་འཐེན་མི་ཤུགས་ཆེཝ་ད་ལུ་ཕར་ཁ་ཐུག་ལས་མར་ལུ་ལྷུང་ས་ས་སྦེ་ཐོག་མ་མ་འགྲིག་པར་འཆམ་འཆོམ་ཡམ་ཡོམ་བཏང་སྟེ་གི་སྦེ་ད་ཨ་ནི་སྦེ་འགྱོ་བའི་སྒང་ལས་གུར་དཀར་རྒྱལཔོ་འདི་དེ་ལས་ཏེ་གནམ་མེད་ས་མེད་དགོངསམ་ཁྲེལ་ཅི་ཟེར་མས་ཨིན་མས། ཙིགཔ་ཟ་སྟེ་གི་སྦེ་ཁོ་རེ་ཟེར་ང་གུ་ཡངས་གནམ་གྱི་རྒྱལ་པོ་ང་གི་ལུ་སྤྲི་འགྱོ་བཏང་ས་ལུ་ཁྱེད་ཟབ་ཟབ་མི་འབད་བར་ཁྱེད་སྙོམས་ཏོག་ཏོ་སྦེ་མི་འབད་བར་ཁྱེད་སྤྲེའུ་གསུམ་འདི་ག་ཅི་སྨོ་ཟེར་ཏེ་ཁོ་གིས་ཨ་ནི་སྦེ་དགོངསམ་ཁྲེལ་ཚོར་ད་བཏང་ད་ཡི་ཟེར་ཨིན་པས་ལགས། ད་དེ་སྦེ་སླབ་རུང་སྤྱ་ཨ་ནི་ཧོནམ་འདི་གིས་རྩ་ལས་ར་ཉན་མི་བཏུབ་པས་ཟེར་ཨིན་པས། ད་དེ་ལས་ཏེ་དེ་ཅིག་མར་ལས་འཛོམས་པ་འདི་གིས་ཏེ་སྦ་ལྕག་འདི་ཏེ་ད་འདི་ཏེ་ཁོ་གི་ལག་པར་སྤྲོད་བཅུག་པ་སྨོ། ནམ་མཁའ་གི་སྦུག་ལུ་ལྷོདཔ་ད་ལུ་སྤྱ་འདི་ཚུ་གིས་ཉན་མ་བཏུབ་པ་ཅིན་ད་ཨ་ནི་བླུག་བྱིན་ཟེར། ཏེ་ཨ་ནི་ཁོ་ལག་པར་ཡོད་ནི་འདི་གིས་ཏེ་ད་འདི་ལག་པར་ཡོད་ནི་འདི་གིས་དེ་ལས་ཁོ་གིས་ཏེ་དང་པ་ར་ཨ་ནི་ཐེངས་མ་ཅིག་གསོབ་བྱིན་ཡི་ཟེར་མས། དེ་ལས་ཏེ་སྤྱ་གི་ཨ་ནི་ཧོནམ་འདི་གིས་གསོབ་བྱིནམ་ད་ལུ་སྤྱ་འདི་གིས་ཙིར་ཟེར་སྤྱ་གི་སྐད་རྐྱབ་དོ་སྨོ། ཙིགཔ་ཟ་ད་ཨ་ནི་གི་སྐད་ཐེངས་མ་ཅིག་རྐྱབ་པའི་ཤུལ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་གདོང་ཅིག་སྟོན་ནི་ཡོད་པ་ལོ། ལགཔ་ཡར་འཛེག་ནི་ཡོད་པ་ལོ། འབད་བ་ཅིན་མིག་ཏོ་ཕར་ལས་ཅིག་སྟོན་འདྲོག་སི་སི་སྦེ་ཨ་ནི་སྦེ་ཚུར་འགྱོ་འོང་མས་ཟེར་སླབ་མས། དེ་ལས་དོ་རུང་གུར་དཀར་རྒྱལཔོ་འདི་དེ་འོ་དེ་དགོངསམ་ཁྲེལ་ཤུལ་དོ་རུང་ཏེ་ཐེངས་མ་ཅིག་བཏང་ཞིནམ་ད་ལུ་དེ་ལས་ཏེ་སྤྱ་འདི་གིས་ལགཔ་གཡོནམ་འདི་གིས་དེ་ལས་ཨ་ནི་ཁོ་ཞོན་མི་གི་དུང་ཁྲི་འདི་བཟུང་། ལགཔ་གཡསཔ་འདི་གིས་ཕར་རྒྱབ་བཤུད་རྐྱབ་འགྱོ་ཡི་གི་ཧུང་སྦེ་འབད་ཤུལ་དེ་ལས་ཏེ་ལགཔ་ཡ་གཅིག་གིས་རྐྱངམ་ཅིག་གིས་ཨ་ནི་ཤེས་མ་བཏུབ་ཟེར་སླབ་མས། ཏེ་ལགཔ་ཡ་གཅིག་ཕར་ལས་ཏེ་ཐག་དྲངམ་ད་ང་བཅས་འབད་བ་ཅིན་ཏེ་ཐག་གིས་དེ་ལས་ཏེ་ཕར་ལག་པ་གི་ཏེ་ཐག་ཟེར་ཏེ་ར་ལག་པ་གི་ཏེ་ཐག་གིས་འདི་འགྱོ་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་འགྱོ་ཡི་ཟེར། དེ་ལས་ཏེ་ལགཔ་ཡ་གཅིག་གིས་འོ་གིས་དེ་ལས་ཤེས་མ་བཏུབ་ཟེར་ཨིན་མས་ལགས། ད་དོ་རུང་ལགཔ་ཡ་གཅིག་འདི་གིས་ཏེ་ནཱ་ཏེ་ཐག་འདི་ལས་སྦོ་ཟེར་སྦེ་ལགཔ་ཡ་གཅིག་འདི་གིས་ཡར་ཤེད་འཐེན་ཏེ་གིས་སྦེ་ཏེ་ཨ་ནི་སྦེ་སྡོད་པའི་བར་ན་ཀོ་ལུ་དེ་ལས་ཏེ་དོ་རུང་གུར་དཀར་རྒྱལཔོ་འདི་གིས་ཙིགཔ་ཟ་འདྲེན་མ་ཚུགས་པར་ཏེ་ད་ཐེངས་མ་ཅིག་བླུག་བྱིནམ་ད་འབད་བ་ཅིན་དེ་ལས་ཏེ་ལགཔ་གཉིས་ཆ་ར་དེ་ལས་ཏེ་མར་ཤོར་ས་ས་ཤོར་ས་ས་འབད་བ་ཅིན་ཏེ་གུར་དཀར་རྒྱལཔོ་འདི་གིས་སླབ་ཅི་ཟེར་མས། ག་ཅི་ཟེར་མི་འདི་ཨིན་སྨོ། ལགཔ་གཉིས་ཆ་ར་རུབ་སྟེ་གིས་སྦེ་དེ་ལས་ཏེ་སྦེ་མི་ཤེས་ག་ཟེར། ང་དཔོན་གུར་དཀར་རྒྱལཔོ་ལུ་ཁྱེད་ཀྱིས་ཚོད་ལྟ་བུ་འདྲ་མེན་ན། ཏེ་ཨ་ནི་སྦེ་སླབ་ད་ལུ་ཉན་མ་བཏུབ་པར་དོ་རུང་ཏེ་ད་ཐེངས་མ་ཅིག་བླུགཔ་ད་འབད་བ་ཅིན་དེ་ལས་ཏེ་སྤྱ་ཧོནམ་འདི་གིས་ལགཔ་གཉིས་ཆ་ར་ཤོར་སོ་ཡི་ཟེར་ཨིན་པས་ལགས། ད་ལགཔ་གཉིས་ཤོར་ཞིནམ་དེ་ལས་ཏེ་སྤྱ་གཉིསཔོ་འདི་གིས་སྤྱ་སེརཔོ་འདི་དང་སྤྱ་དཀརཔོ་འདི་གིས་རྩ་འགེངས་ཏེ་བཟུང་དེས་ཟེར་སླབ་མས། ཤེས་དེས་ཟེར་མས། དེ་ཅིག་བར་ན་ལུ་ཏེ་སྤྱ་ཧོནམ་འདི་གིས་བལྟ་ནི་འདི་གིས་ཁོང་སྤྱ་གཉིསཔོ་འདི་གིས་དེ་གི་བྱི་འདི་འབག་མ་ཐལ་བར་དེ་ལས་ཏེ་ཤོར་ཡི་ཚུལ་གྱིས་སྦེ་འབད་ཞིནམ་དེ་ལས་ཏེ་སྤྱ་གཉིསཔོ་འདི་གིས་དཀརཔོ་འདི་དང་སེརཔོ་འདི་གིས་ལགཔ་འདི་བཏང་ད་ཡི་ཟེར་ཨིན་མས་ལགས། ཡ་ལགཔ་འདི་བཏང་ཞིནམ་ཏེ་ནཱ་ལས་མར་སྦོ་ཏོ་རུ་ཡོད་ཞིནམ་ཏེ་སྤྱ་དང་མི་དང་ག་ར་སྦོ་ཏོ་རུ་དེ་ལས་འགྱོཝ་ད་ལུ་དཔོན་གུར་དཀར་རྒྱལཔོ་འདི་དེ་ལས་ཏེ་ཨ་ནི་གི་ཁྲི་འདི་ཁ་ལས་སྦོ་ཏོ་རུ་ཡོད་ཞིནམ་ཡར་ལས་མར་སྦེ་ནམ་མཁའ་ལས་མར་རིམ་པ་བཞིན་དུ་སྦོ་ཏོ་རུ་འོངམ་ད་ལུ་ག་ཏེ་མ་རྐྱབ་གུ་ཏེ་མ་རྐྱབ་པར་འབད་བ་ཅིན་ཨ་ནི་ཧོར་གྱི་མི་འདི་ཚུ་གིས་ཆབ་གསང་བཏང་ས་གི་ད་རེས་ནངས་པ་བཟུམ་སྦེ་ཏེ་ཨ་ནི་སྦེ་མིན་འདུག་པ་ཏེ་སྨོ་ལགས། ཆབ་གསང་དང་ཕུ་ཏེ་ང་བཅས་རའི་གི་གཡུས་ཁ་འབད་རུང་ཡང་ཆབ་གསང་འདི་དེ་ལས་ཏེ་མར་དེ་ལས་ཏེ་ཁྱིམ་གྱི་ཙོག་ལས་ཕར་ག་ཐོབ་པས་མས། ཏེ་ཧོར་གྱི་ནང་ལུ་ཨ་ནི་སྦེ་ཡོད་པས་ཟེར་མས། མི་འདི་ཚུ་ག་ར་གིས་ཆབ་གསང་བཏང་ས་གི་མར་ཆབ་གསང་གི་རྒྱུག་འགྱོ་ས་གི་བཙོག་པ་རྫིང་གནམ་མེད་ས་མེད་ཆབ་གསང་གི་ས་སྡོད་ས་གི་རྫིང་སྦོམ་ཅིག་ཡོད་ཟེར་མས། གནམ་མེད་ས་མེད་གཏིང་ཟབ་པ་ལུ་གཏིང་ཆེ་བ་ལུ་སྦོམ་པ་ཅིག། ཨ་ནི་གི་ནང་ན་ལུ་འགྱོ་རུང་སི་སི་འདི་གི་སྦུག་ལུ་གུར་དཀར་རྒྱལཔོ་འདི་འགུམ་ཅིག་སྦེ་ཨ་ནི་ནང་ལུ་སྦོ་ཏོ་རུ་སོ་ཡི་ཟེར་ཨིན་པས་ལགས། དེ་ལས་ཏེ་དེ་ནང་ལུ་དྲིམ་འགྱོ་རུང་སི་སི་ཆབ་གསང་བསྡུས་པའི་གི་དྲིམ་ཡོད་པ་ལུ་ཆབ་གསང་རྒྱས་པའི་གི་དྲིམ་ཡོད་པ་ལུ་ད་ཨ་ནི་ནང་ལུ་དེ་ལས་ཏེ་འགུམ་ཅིག་སྦེ་དེ་ལས་ཨ་ནི་ནང་ལུ་ཏེ་འཛུལ་སོ་ཡི་ཟེར་ཨིན་པས་ལགས། ཡར་ལས་མར་སྦོ་ཏོ་རུ་སྟེ་གི་སྦེ་དེ་ལས་ཏེ་དེ་ནང་འཛུལ་བ་ཅིན་དེ་ལས་ཏེ་ཁོ་ར་གིས་སྤྱ་ཐགཔ་ཕར་སྤར་ཚུར་སྤར་ཡི་ཟེར་འོང་ད་འབད་བ་ཅིན་དེ་ལས་ཏེ་ཡུདཔ་ཅིག་ཁ་ལས་ཁ་ལས་མར་དང་ཡོད་ཚད་ ཆབ་གསང་གི་ཤེད་ཁ་ལས་མར་ཡང་ཆབ་གསང་འཛུལ་མིག་ཏོ་གདོང་ཡོད་ཚད་ཅིག་ཆབ་གསང་གིས་གང་སྟེ་གི་སྦེ་ད་ཨ་ནི་སྦེ་སྡོད་ཡི་ཟེར་མས། དེ་གི་སྐབས་ལུ་ད་དེ་ལས་དེ་ནང་ཡོད་མི་གི་བློན་པོ་དང་དམག་དཔོན་འདི་ཚུ་དམག་མི་འདི་ཚུ་ཝའི་ད་སྦེ་ང་བཅས་ཀྱི་རྒྱལཔོ་ནམ་མཁའ་ལས་མར་འབོ་ཏོ་རུ་སི་ཆབ་གསང་ནང་འབོ་ཏོ་རུ་སི་ཟེར་ག་ར་ཅ་འཐབ་སྟེ་གི་སྦེ་གཅིག་ཤུལ་གཉིས་ཤུལ་སྦེ་རྒྱུ་སོང་ཕི་ནང་ལྷོདཔ་ད་འབད་བ་ཅིན་ཏེ་ད་ཨ་ནི་ནང་ལས་ཆབ་གསང་འདི་གནམ་མེད་ས་མེད་རྫིང་སྦོམ་སྦེ་གཏིང་རིངམ་འབད་ནི་དེ་གིས་ཕི་ནང་ལུ་འཛུལ་ཏེ་གི་སྦེ་གུར་དཀར་རྒྱལཔོ་འདི་ཡར་བཏོན་ནི་གི་ཐབས་ཤེས་རྩ་དང་སྤུ་ལས་ར་མ་ཐོབ་ཟེར་མས། ད་དེ་ལས་ཏེ་ཡར་སླབ་མར་སླབ་སྦེ་ར་འབད་ཞིན་ན་མཇུག་ལུ་བདུད་ཀྱི་ཤན་པ་འདི་དང་ཐང་རྩེ་གཡུ་འབྲུག་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་ཟེར་ད་ཨ་ནི་ཁོང་གསུམ་གྱིས་དེ་ལས་ཏེ་ཁ་རོག་སྦེ་ཏེ་སྟག་ཤེད་སྒྲིམ་སྟེ་སྦེ་ཁོང་གསུམ་རུབ་སྟེ་དེ་ལས་དེ་གི་ཁ་ལུ་ང་བཅས་བཟུམ་ཅིག་འབད་བ་ཅིན་ཏེ་ཐགཔ་འདི་ཚུ་བཏགས་ཏེ་གི་སྦེ་དེ་ལས་ཏེ་ཐགཔ་གི་ཁ་ལུ་དེ་ལས་ལྕགས་ཀྱུ། གུར་དཀར་རྒྱལཔོ་ཁོ་ར་ཕི་ནང་ལུ་དྲན་མེད་བརྒྱལ་སོ་ནུག་ཟེར་མས། ཁོ་ར་གི་ལག་པ་གི་ཐགཔ་ལུ་བཟུང་ནི་གི་དབང་ཚད་ར་མིན་འདུག་ཟེར་མས། ད་དེ་འབད་ནི་དེ་གིས་དེ་ལས་ཏེ་གནམ་མེད་ས་མེད་ཤིང་སྦོམ་རིངམོ་སྦེ་བཏོག་སྦེ་ཤོང་ཁོང་གསུམ་རུབ་ཤིང་ཨ་ནི་ཤིང་འདི་གི་མགུ་ཏོ་ཁ་ལུ་ལྕགས་ཀྱུ་ཨ་ནི་བཏགས་སྦེ་ཤོང་དེ་ལས་ཏེ་ཨ་ནི་ལྕགས་ཀྱུ་འདི་གིས་བཏབ་སྟེ་གི་སྦེ་འབད་ཤོང་དེ་ལས་ཏེ་ཚུར་འཐེནམ་ད་དེ་ལས་ཏེ་ཆབ་གསང་དཀྲོག་པ་རིང་གི་ཆབ་གསང་གི་དྲི་མ་གིས་འབད་མ་ཚུགས་པར་ལགཔ་དེ་ལས་ཏེ་གཡོནམ་གིས་དེ་ལས་ཏེ་ལྷ་པ་བཀབ་ལགཔ་གཡསཔ་གིས་ཏེ་ཁོང་གསུམ་རུབ་ཨ་ནི་སྦེ་ལྕགས་ཀྱུ་བཏབ་སྟེ་གི་སྦེ་ཚུར་འཐེནམ་ད་དེ་ལས་ཏེ་གུར་དཀར་རྒྱལཔོ་འདི་དོང་གི་ཆབ་གསང་འདི་གི་དོང་གི་ཁ་ཆ་ཁ་ལུ་ཏེ་དེ་སྦེ་དེ་ལས་ཏེ་བཏོན་ཚུགས་ཅི་ཟེར་ཨིན་པས་ལགས། དེ་གི་སྐབས་ལུ་དེ་ལས་ཏེ་གུར་དཀར་རྒྱལཔོ་འདི་དྲན་མེད་ཨིན་པས་ཟེར་སླབ་མས། ཁོ་དྲན་མེད་ར་བརྒྱལ་སོ་ནུག་ཟེར་ཨིན་པས། ད་དེ་ལས་ཏེ་རྒྱལཔོ་ཆབ་གསང་གི་དོང་ནང་ལུ་ཏེ་འཛག་སོང་འདི་གིས་ག་ར་ཆབ་གསང་གི་ཤེད་ད་ནི་འདི་གིས་དེ་ལས་ཏེ་དེ་འཕྲོ་ལས་ར་དེ་ནང་ཡོད་མི་གི་མི་འདི་ཚུ་ལུ་དེ་ལས་ཏེ་རྒྱལཔོ་སྐུ་ཁྲུས་གནང་ནི་གི་ཆབ་གསང་ཆུ་བཤལ་ནི་གི་དོན་དག་ལུ་ཆུ་འབག་ཤོག་ཟེར་བཀའ་གནང་། བཀོད་རྒྱ་བཏང་དེ་ཚུ་གིས་ཆུ་འབག་འོང་སྦེ་དེ་ལས་ཏེ་མགོ་མཇུག་མེད་པར་ག་ར་ཆུ་གིས་སྦེ་དེ་ལས་ཏེ་པི་ཙ་སྦེ་ཆུ་ཆུ་སྟེ་གི་སྦེ་ད་ཨ་ནི་སྦེ་ཨིན་སྐབས་ལུ་ཆུ་ཆུ་ག་ར་འབད་ས་ཅི་རུང་ར་དྲན་མེད་བརྒྱལ་ཏེ་གི་སྦེ་གུར་དཀར་རྒྱལཔོ་འདི་ཐེངས་མ་གཅིག་དེ་ནང་ལུ་ཤི་སོ་བཟུམ་ར་ཡར་སོ་ནུག་ཟེར་ཨིན་པས་ལགས། སྲོག་གི་ཁུ་བ་བཅད་དེ་ནང་བཅད་ད་འབད་དེ་སྦེ་དེ་ལས་ཨིན་རུང་ལུ་འགྲོས་ཀྱིས་འགྲོས་ཀྱིས་བཏང་སྟེ་གི་སྦེ་ཏེ་སྐྱོན་མེད་པར་སྦེ་ཏེ་ཨ་རྟག་ག་ཨིནམ་སྦེ་དེ་ལས་ཡར་སོ་ཡི་ཟེར་ཨིན་པས་ལགས། ད་ཉིནམ་ཨ་ནི་ལས་འགོ་བཙུགས་ཏེ་གི་སྦེ་འབད་ཞིནམ་དེ་ལས་ཏེ་དཔོན་གུར་དཀར་རྒྱལ་པོའི་གི་གཟུགས་ཁ་ལས་དྲིམ་ཁམས་ལུ་སི་སི་མནམ་སྟེ་གི་སྦེ་ད་ཨ་ནི་རྩ་ལས་ཡལ་མ་བཏུབ་པར་ད་ཨ་ནི་སྦེ་དེ་ལས་ཏེ་དྲིམ་འདི་དེ་ལས་འགྱོ་རོགས་སི་སི་སྦེ་ད་ཨ་ནི་སྦེ་མནམ་སྟེ་ར་སྡོད་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་དེ་གི་སྐབས་ལུ་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་དེ་ལས་ཏེ་གིས་གཙོས་པའི་གི་བློན་པོ་འདི་ཚུ་གིས་ང་བཅས་ཀྱི་རྒྱལཔོ་འདི་ད་སྲོག་ལུ་འདི་ཉེན་ཁ་མ་ཐུག་པས་ཟེར། ང་བཅས་ཀྱི་རྒྱལཔོ་ལུ་སྲོག་ལུ་སྐྱོན་ཆ་འདི་ཚུ་མ་བྱུང་ཟེར་ཅི་རུང་ར་ཨ་ནི་ཚུན་ཚོད་འབད་མི་འདི་ཁོང་འཛོམས་པ་སྤུན་གསུམ་འདི་ཨིན་ཟེར། ཁོང་གསུམ་ཆ་ཞུ་དར་འབད་ང་བཅས་རྒྱལཔོ་ལུ་ཟེར་ཞིནམ་ད་འབདན་ཁོང་གསུམ་བཏང་ནི་མི་འོང་ཟེར། ཁོང་གསུམ་བཟུང་ཞིནམ་སྦེ་དེ་ལས་ཏེ་ཁྲིམས་བཏང་ནི་ཨིན་ཟེར། དེ་ཤུལ་ལས་ར་དེ་ལས་ཏེ་ཁོང་གསུམ་བཟུང་ཞིནམ་སྦེ་ཤན་པ་གི་ཁྲིམས་ལུ་བཞག་སྟེ་གི་སྦེ་དེ་ལས་ཏེ་ཁྲིམས་འདི་བཏང་ནི་ཨིན་ཟེར། ད་ཨ་ནི་སྦེ་ཁ་འཆམ་སྟེ་གི་སྦེ་དེ་ལས་ཏེ་ཕར་འགྱོ་སྟེ་གི་སྦེ་དེ་ལས་ཏེ་འཛོམས་པ་སྤུན་གསུམ་འདི་བཟུང་པར་འགྱོ་བའི་ངང་ལས་འབད་བ་ཅིན་འཛོམས་པ་སྤུན་གསུམ་འདི་ག་ཏེ་མེདཔ་འགྱོ་སྟེ་གི་སྦེ་ད་ཅི་ལས་ར་མར་གྲོང་ཁྱེར་ནང་ལས་མར་འགྱོ་ཡར་སོ་ཡི་ཟེར་འབད་བའི་ངང་ལས་ཁོང་གསུམ་དེ་ལས་ཏེ་འཚོལ་ར་མ་ཐོབ་ཟེར་སླབ་མས། ཏེ་མར་ལས་འགྱོ་བའི་ངང་ལས་དེ་ལས་ཏེ་ག་ཏེ་ཡོདཔ་ཨིན་ན་མ་ཤེས། ད་དེ་ལས་ཏེ་སྤྱ་གསུམ་འདི་ཟེར་ག་ཏེ་ཡོད་ག་བལྟ་བའི་ངང་ལས་སྤྱ་གསུམ་འདི་ཧོར་གྱི་མི་འདི་ཚུ་གི་མཐོང་སྣང་ལུ་སྤྱ་གསུམ་འདི་གིས་ཡར་ནགས་ཚལ་ནང་ལས་ཕར་ལུ་དེ་ལས་ཏེ་འགྱོ་ཡར་སོ་ཡི་ཟེར། ད་ཨ་ནི་སྦེ་དེ་ལས་ཏེ་བར་དུ་ཅིག་ལུ་དེ་ལས་ཏེ་ག་ཏེ་འགྱོ་ཡི་ན་གུ་ཏེ་འགྱོ་ཡི་ན་ར་མ་ཤེས་པར་དེ་ལས་ཏེ་འཛོམས་པ་སྤུན་གསུམ་འདི་གྲོང་ཁྱེར་ནང་འགྱོ་ཡར་སོ་ཡི་ཟེར། སྤྱ་སྤུན་གསུམ་འདི་དེ་ལས་ནགས་ཚལ་ནང་ལུ་དེ་ལས་ཏེ་ཤོར་སོ་ཡི་ཟེར། ཏེ་དེ་ཚེ་ཨ་ནེམ་ཅིག་ཚ་སུ་ཅིག་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་ཡི་ཟེར་ཨིན་པས་ལགས། དེ་ལས་གཞན་ཏེ་འབད་ཐབས་ག་ནི་མ་བྱུང་ཟེར་ཨིན་པས། ད་དེ་ལས་ཏེ་དེ་གི་སྐབས་ལུ་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་ཏེ་ཨ་ཙི་ཙི་གཟི་ཐོབ་ད་ཚ་སུ་ཅིག་སྦེ་སྲོག་ལུ་སྐྱོན་མ་ཕོག་ཟེར་ཅི་རུང་ཡང་ནམ་མཁའ་གི་ཡར་ལས་མར་འབོ་ཏོ་རུ་རུ་སྦེ་དེ་ལས་ཏེ་ཆབ་གསང་གིས་ག་ར་བཤལ་ད་ནི་དེ་གིས་ཏེ་ཨ་ཙི་ཙི་གཟི་ཐོབ་ཐོབ་སྦེ་ཡོད་ནི་དེ་གིས་དེ་ལས་ཏེ་སེང་ལྕམ་དང་དེ་ལས་ཏེ་ ཁོ་རའི་གི་གཟིམ་དཔོན་ནམ་ཟེར་མི་འདི་ཚུ་དེ་ལས་ཏེ་ག་ཅི་ལོ་མི་ཆུང་ཁ་བདེ་ཧོར་ཕྲུག་གང་མ་ཟེར་གོ། ཨ་ནི་གསུམ་གྱིས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་གཡས་ཤིག་གཡོན་ཤིག་རྐྱབ་འཁྱིད་དེ་གི་སྦེ་དེ་ལས་ཏེ་ཁོ་རའི་གི་བཞུགས་ས་འདི་ཁར་ལུ་བསྐྱལ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། དེ་གི་སྐབས་ལུ་ཏེ་རྒྱལཔོ་ཁོ་རའི་གི་ཏེ་ང་བཅས་ར་གདུང་པ་མོ་ལ་རྒྱལ་པོའི་གི་ཐོབ་ཐང་ན་བཟའ་ཏེ་ང་བཅས་རའི་གི་རྒྱལཔོ་བཟུམ་ཅིག་འབད་བ་ཅིན་ན་བཟའ་སེརཔོ་ལྟ་བུ་ན་བ། ཨ་ནི་བཟུམ་སྦེ་ཏེ་གུར་དཀར་རྒྱལཔོ་ཁོ་རའི་གི་གོ་ས་ལས་ཀྱི་བཟུམ་མའི་གི་ཏེ་རྟགས་ཚུལ་ཟེར་ཡོད་དོ་མས། དེ་ལས་ཏེ་ཆབ་གསང་གིས་གང་སྟེ་གི་སྦེ་བཀང་སྟེ་གི་སྦེ་རྩ་ལས་དེ་ལས་ཏེ་དེ་གྱོན་མ་བཏུབ་བཟོ་ད་ལོ་ཟེར་ཨིན་པས་ལགས། ད་དེ་ལས་དོ་རུང་ཏེ་དེ་སྦེ་འབད་ཟེར་ཅི་རུང་ར་གུར་དཀར་རྒྱལཔོ་འདི་གིས་ཏེ་དོ་རུང་ཤན་པ་རྨེ་རུ་རྩེ་གིས་ཏེ་དགོངསམ་ཁྲེལ་ཏེ་ཨིན་པས་ཟེར་མས། ཤན་པ་རྨེ་རུ་རྩེ་ཁྱོད་ཨ་ནི་སྦེ་ཁག་ཆེ་དགོ་པའི་གི་དུས་ཚོད་ནང་ཁྱོད་འོང་ནི་ར་མིན་ནུག། ནམ་ར་འབད་རུང་ཁྱོད་ཐོན་ནི་མིན་ནུག་ཟེར། ད་ལྟོ་ཁྱོད་ནཱ་ག་ཅི་ཟེར་མི་འདི་ཁྱོད་ག་ཅི་ཟེར་མི་འདི་འབད་འོང་ཡི་སྨོ་ཟེར། མི་དགོ་པའི་དུས་ལུ་ཁྱོད་ཁ་ལས་གླུ་རྫོགས་ནི་མེད། གཏམ་རྫོགས་ནི་མེད། ཨ་ནི་སྦེ་འབད་འོང་ཡི་ཟེར། ད་རིས་ཨ་ནི་བཟུམ་མའི་གི་ཁག་ཆེ་ཨ་ནི་བཟུམ་གྱི་དུས་ཚོད་ནང་ཁྱོད་འོང་ནི་ཕར་བཞག་གཏམ་ཅིག་ར་ཁྱོད་ཀྱི་ཁ་ལས་ཐོན་ནི་མེད་པ་ཟེར། ཨ་ནི་སྦེ་དེ་ལས་ཏེ་གནམ་མེད་ས་མེད་དགོངསམ་ཁྲེལ། ད་ཨ་ནི་སྦེ་ཤན་པ་རྨེ་རུ་རྩེ་གིས་དེ་གིས་དེ་ལས་ཏེ་ཚ་ཁ་རྩ་ལས་ར་མི་ཚུད་པས་ཟེར། ད་ཨ་ནི་སྦེ་ཏེ་སླབ་ཅི་ཟེར་ཨིན་མས་ལགས། དགོངསམ་ཁྲེལ་ཚོར་ད་བཏངམ་ད་ལུ་ཏེ་ཤན་པ་གིས་དེ་ལས་ཏེ་དེ་གི་ལན་འདི་ཏེ་དེ་སྦེ་སླབ་ཨིན་ཟེར་སླབ་མས། ཡ་ལགས་སོ་ལགས་ཟེར། དཔོན་གུར་དཀར་རྒྱལ་པོ་ཟེར། ད་ང་གིས་གླུ་ལེན་གཏམ་དང་ལོ་རྒྱུས་སླབ་སླབ་པ་གིས་ཁྱོད་ལུ་ཞུ་ཞུ་བ་གིས་ད་ང་ཁ་གི་ཚིག་མ་ཨིན་རུང་དེ་ལས་ཏེ་ད་འོག་ལུ་འགྱོ་ཅི་ཨིན་ཟེར་སླབ་པའི་གི་ལོ་རྒྱུས་ཨིན་པས་ལགས། ད་ང་གིས་ཁྱོད་ལུ་གླུ་ལེན་ཁྱོད་ལུ་ཞུ་ཞུ་གི་གླུ་འདི་ཚུ་དང་འདི་ཚུ་གི་རིང་ཧེ་འདི་ཚུ་ག་ར་གླུ་འདི་ཚུ་ཐུབ་བཞག་བཟུམ་ཅིག་འབད་བ་ཅིན་ང་བཅས་ཧོར་གྱི་ཆུ་ཧོར་ཆུ་ཁམས་པ་འདི་བ་རིངམོ་ཅིག་ཐོན་འོང་སྨ་རེ་ཟེར། ང་གིས་ཁྱོད་ལུ་མ་ཞུ་མེད་ཟེར། གཏམ་དང་ལོ་རྒྱུས་འདི་ཚུ། དེ་ལས་དེ་བཟུམ་སྦེ་ང་གིས་སླབ་མི་གི་ཁྱོད་ལུ་ཞུ་མི་གི་གཏམ་དང་ལོ་རྒྱུས་འདི་ཚུ་གཅིག་ཁར་སྤུངས་ཏེ་གི་སྦེ་བཞག་དོ་བཟུམ་ཅིག་འབད་བ་ཅིན་ཨ་ནི་དེ་ལས་ཏེ་ཧོར་གྱི་གནམ་མེད་ས་མེད་རི་སྦོམ་འདི་ཨ་ནི་ཚེ་ཚད་ཅོ་ལྷ་ཟེར་ཨ་ནི་འདི་བ་སྦོམ་མི་གི་དེ་ལས་གཟུགས་སྦེ་ཐོན་འོང་ཟེར། ད་ང་ག་དེ་སྦེ་ཞུ་རུང་ག་དེ་སྦེ་འབད་ཟེར་ཅི་རུང་ར་དཔོན་གུར་དཀར་རྒྱལཔོ་ཁྱོད་ཀྱིས་རྩ་ལས་ར་གསན་མི་བཏུབ་པས་མེན་ན་ཟེར། ང་བཅས་བློན་པོ་རིག་པ་ཅན་བློན་པོ་རྒྱལཔོ་ལུ་ཤ་ཚ་མི་ཏེ་ཨ་ནི་བློན་པོ་ལུ་རྒྱལཔོ་ལུ་ཕན་ཐོགས་མི་གི་རྒྱལ་ཁབ་ལུ་ཕན་ཐོགས་མི་གི་བློན་པོ་བློ་གྲོས་ཅན་རིག་པ་ཅན་གྱི་ཁ་ལུ་ཁྱོད་རྒྱལཔོ་འདི་ཚུ་གིས་ཁྱོད་རྒྱལཔོ་ཁྱོད་ཀྱིས་རྩ་དང་སྤུ་ལས་ཉན་ཁུངས་མིན་འདུག་མེན་ན་ཟེར། དེ་ར་མ་ཚད་ཏེ་ད་རིས་ང་གིས་ཞུ་དགོཔ་ཅིག་མིན་འདུག་ཟེར། ད་ཟེར་དྲོ་པ་ཐང་རྩེ་གཡུ་འབྲུག་གིས་ཁྱོད་ལུ་ད་རིས་སྤྲེལ་རྒྱུག་འདི་མ་བཏངམ་དྲག་ཟེར། ཏེ་དུས་ཚོད་མ་བཏངམ་དྲག་སང་ཕོད་བཏང་གེ་ཟེར་མི་གི་ལོ་རྒྱུས་འདི་ག་དེ་སྦེ་ཁྱོད་ལུ་ཞུ་ཟེར་ཅི་རུང་ར་ག་དེ་སྦེ་ཁྱོད་ལུ་གསོལཝ་བཏབ་ཟེར་ཅི་རུང་ར་ཁྱོད་ཀྱིས་ཉན་མ་བཏུབ་ཟེར། ཁྱོད་ཀྱིས་གསན་མ་བཏུབ་ཟེར། ཏེ་ང་གིས་དེ་སྦེ་གོ་ཡི་ཟེར། ཏེ་དུས་ཚོད་དེ་གི་སྐབས་ལུ་ང་ཤན་པ་རྨེ་རུ་རྩེ་འདི་མེད་ཟེར་ཅི་རུང་ར་ཨ་ནི་ཧོར་གྱི་དཔོན་ཧོར་གྱི་བློན་པོ་ཧོར་གྱི་དམག་དཔོན་ཚུ་གི་གྲལ་ཁ་གི་དེ་ལས་ཏེ་རྒྱལ་པོ་མཐོང་དྲགས་བློ་སླབ་ནི་ལུ་མཁས་དྲགས་ད་ཨ་ནི་དེ་ལས་ཏེ་ཐང་རྩེ་གཡུ་འབྲུག་འདི་ཨིན་ཟེར། ཁོ་མ་ཚད་ཁོ་གི་ཨ་པ་འདི་འབད་ཟེར་ཅི་རུང་ར་ཁོ་ཡང་ཨ་ནི་ཧོར་གྱི་དེ་ལས་ཏེ་བློན་པོ་རྒས་ཤོས་ཨིན་དོ་མས། ཨ་ནི་ཚུ་གི་གསུམ་ཡོད་དོ་མས། ཏེ་ཨ་ནི་ཚུ་གི་གྲལ་ཁ་ལས་དོ་རུང་དྲག་ཤོས་རྒྱལ་པོ་མཐོང་དྲགས་ཨ་ནི་དེ་ལས་ཏེ་ཕྱག་ཕྱི་བློན་པོ་གསུམ་གྱི་གྲལ་ཁ་ལས་དེ་ལས་ཏེ་དྲག་ཤོས་ཨ་ནི་ཁོ་གི་དར་འབུམ་གྱི་བུ་དེ་ལས་ཏེ་ཐང་རྩེ་གཡུ་འབྲུག་གིས་སླབ་མི་གི་བློ་འདི་ལུ་ཁྱོད་ཀྱིས་ཆ་མ་བཞག་པས་མེན་ན་ཟེར་སླབ་མས། གཞན་དང་གཞན་དེ་ལས་ཏེ་ག་གིས་སླབ་རུང་ཆ་མ་བཞག་ཟེར་ཅི་རུང་ར་ད་ཨ་ནི་ཁོང་གིས་སླབ་མི་གི་བློ་འདི་ལུ་ཆ་བཞག་པ་ཅིན་འབདན་ཏེ་ལེགས་ཤོམ་ཅིག་འོང་པ། དེ་ཁྱོད་ཀྱིས་དེ་ལས་ཏེ་ཆ་མ་བཞག་པས་མེན་ན་ཟེར། ཨ་ནི་ཚུ་གིས་སླབ་མི་འདི་ཚུ་གིས་མི་རིག་པ་ཅན་རྒྱལ་པོ་མཐོང་དྲགས་ཕན་ཐོགས་དྲགས་ཨ་ནི་ཚུ་གི་ཁ་ལུ་མ་ཉནམ་ལས་བརྟེན་ཏེ་གིས་སྦེ་ད་ལྟོ་ཁྱོད་རའི་གི་དེ་ལས་ཏེ་གཟུགས་ཁ་ལས་དེ་ལས་ཏེ་དོན་དག་ག་ནི་མེད་པའི་གི་ད་ཆུ་ཆུ་རུང་ཁྲུས་ག་དེ་སྦེ་འབད་ཟེར་ཅི་རུང་ར་དྲིམ་རྩ་ལས་དག་མ་བཏུབ་པར་ཨ་ནི་གཟུགས་ཁ་ལས་དྲིམ་ཁམས་ལོག་སི་སི་སྦེ་ཨ་ནི་སྦེ་མནམ་སྡོད་དགོ་མི་འདི་ཨ་ནི་རོགས་ཀྱིས་སླབ་མི་འདི་གི་ཁ་ལུ་མ་ཉན་པར་སྤྲེལ་རྒྱུག་བཏང་མི་ཟེར། དེ་ལས་ཏེ་ཨ་བ་ནི་གི་དེ་ལས་ཚང་ནང་ལུ་འབོ་ཏོ་རུ་སྦེ་ད་ཨ་ནི་གི་དེ་ལས་གང་མི་གོ་མི་འདི་ཐོནམ་ཨིན་པས་ཟེར། ད་དཔོན་གུར་དཀར་རྒྱལཔོ་ཁྱོད་ར་གིས་ཐུགས་བཞེད་གནང་། ཁྱོད་ར་གིས་མནོ་བསམ་བཏང་ཤེས་མི་འདི་ལུ་ཁྱོད་ཀྱིས་རྒྱབ་བཤིག་སོགས་གང་ར་མེད་པར་ དེ་ལས་ཏེ་བདེ་དོ་ཟེར་མི་འདི་ཁྱོད་ཀྱིས་ཆུང་ཀུ་ཅིག་ར་མི་འབད་ཟེར། ཁྱོད་ར་གིས་མནོ་བསམ་བཏང་ཤེས་ཞིནམ་ལས་བཅོ་ཁ་ཟེར་མི་འདི་རྩ་ལས་མ་རྐྱབ། རྒྱབ་བཤིག་ཟེར་མི་འདི་སོ་གང་ར་མེད་པར་མི་ག་དང་ག་གིས་ར་སླབ་ས་ཅི་རུང་ར་ཁྱོད་ཀྱིས་དེ་ལས་ཏེ་མི་ཉན་ཟེར། ད་ང་མནོ་བསམ་བཏང་སྟེ་གི་སྦེ་ང་ཤན་པ་རྨེ་རུ་རྩེ་འདི་ད་ཅི་དྲོ་པ་ཧ་སག་སྟེ་གི་སྦེ་ཧེ་མ་མ་འོང་མི་འདི་ད་ཨ་ནི་ཨིན་ཟེར། དེ་འབད་ནི་འདི་གིས་ང་ཤན་པ་རྨེ་རུ་རྩེ་ཧེ་མ་འོང་མི་འདི་དང་ཤུལ་མ་འོང་མི་འདི་ལུ་ཁྱད་པར་ག་ནི་ཡང་མིན་འདུག། ང་ཧེ་མ་འོང་སྟེ་གི་སྦེ་སླབ་རུང་ཁྱོད་ཀྱིས་ཉན་ར་མི་ཉན་ཟེར། ཏེ་ང་གིས་ཧ་གོ་ཡི། དེ་འབད་ནི་འདི་གིས་ད་ནཱ་འོང་སླབ་རུང་ནཱ་འོང་ཞུ་རུང་རྒྱལ་པོའི་གི་ཐུགས་དཀྲུགས་རྒྱལཔོ་དགོངསམ་ཁྲེལ་ཚུགསཔ་ཅིག་མ་གཏོགས་ཅིག་ལུ་ད་དེ་ལས་ཏེ་ང་བཅས་ཀྱིས་ཞུ་མི་འདི་རྒྱལཔོ་གིས་མི་གསན་ཟེར་མནོ་བསམ་བཏང་སྦེ་ཏེ་ང་ཡང་དེ་ལས་ཏེ་འགྲོས་ཀྱིས་འགྲོས་ཀྱིས་བཏང་སྟེ་གི་སྦེ་ད་ཨ་ནི་སྦེ་ལྷོད་སུ་ཅིག་སྦེ་ད་ཨ་ནི་སྦེ་འོངམ་ཨིན་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་དེ་གི་ཚེ་གི་ལོ་རྒྱུས་འདི་ཨིན་ན་མེན་ན་ལགས། ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་འདི་ཏེ་རྒྱལཔོ་ཁྱོད་ར་གིས་གསལ་ཏོག་ཏོ་སྦེ་ད་ག་དེ་སྦེ་ཨིན་རུང་ར་ཏེ་ད་རེས་ཀྱི་གཏམ་ལོ་རྒྱུས་འདི་ཚུ་དེ་སྦེ་ཨིན་པས་ཟེར་ཞིནམ་ཏེ་དོ་རུང་ཤན་པ་རྨེ་རུ་རྩེ་འདི་གིས་དེ་ལས་ཏེ་གླུ་ཅིག་བཏང་ད་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ། ད་ཨ་ནི་འདི་ཚུ་ང་བཅས་ར་ཏེ་ཐབས་ཤེས་ཨིན་པས་ལགས། སྤྱིར་བཏང་གི་ང་བཅས་ར་གི་ཨ་ནི་མི་སྡིག་ཅན་འདི་ཚུ་དང་དེ་ལས་ཏེ་མི་ཨ་ནི་བཟུམ་དམ་ཉམས་འདི་ཚུ་གིས་ཕྲང་ཕྲང་ས་ར་ཁོང་གི་སེམས་འདི་འགྱུར་བཅོས་རྐྱབ་མ་ཚུགས་པར་ཁོང་གི་སེམས་འདི་བློ་སེམས་འདི་ཆོས་ལུ་འགྱུར་མ་ཚུགས་པར་དེ་ལས་ཏེ་ཕྲང་ཕྲང་ས་ར་འདྲེ་བཏང་ད་པ་ཅིན་ཁོང་གི་སེམས་འདི་ཞེ་སྡང་དང་ང་རྒྱལ་ཕྲག་དོག་གི་ཐོག་ལུ་ཤི་ནི་མས་པ་སྨོ་ཤིག་ལགས། ཏེ་སེམས་འདི་ཞེ་སྡང་ང་རྒྱལ་ཕྲག་དོག་གི་ཐོག་ལུ་ཤིཝ་བཟུམ་ཅིག་འབད་བ་ཅིན་ཏེ་ད་ལྟོ་གི་མི་ཚེ་འདི་ཏེ་གནམ་མེད་ས་མེད་གང་མེད་གོ་མེད་ཀྱི་སེམས་ཞེ་སྡང་ང་རྒྱལ་ཕྲག་དོག་ཤི་ཤི་ཤི་མེད་ས་ལ་སོགས་པ་གི་ད་ཤི་རནམ་ད་ཨ་ནི་བློ་སེམས་ཆོས་ལུ་རྩ་ལས་འགྱུར་མ་ཚུགས་པར་སེམས་འདི་ཨ་ནི་ཞེ་སྡང་ང་རྒྱལ་ཕྲག་དོག་འདི་ཚུ་གི་ཐོག་ལུ་ཤི་སོངམ་བཟུམ་ཅིག་འབད་བ་ཅིན་ཏེ་མི་ཚེ་ཕྱི་མ་འདི་ཏེ་ད་ལྟོ་རྔམ་ཅིག་དང་ད་ལྟོ་ཐབས་སྡུག་ཅིག་འོང་ནི་ཨིན་མས་པ། ད་ཨ་ནི་འབད་ནི་འདི་གིས་ཏེ་གུར་དཀར་རྒྱལཔོ་འདི་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་འཕྲོ་ལས་ར་ཏེ་ཁོ་མ་འདྲེན་མི་འདི་ཅིག་ཨ་ནི་ཨིན་ཟེར་མས། མ་འདྲེན་མི་འདི་ཏེ་ཁོ་གི་སེམས་འདི་ཏེ་ཨ་ཙི་ཙི་འགྱུར་བཅོས་བཏང་ང་རྒྱལ་ཕྲག་དོག་གསོད་ནི་གི་དང་བརྡུང་ནི་གི་སེམས་འདི་ཏེ་ཨ་ཙི་ཙི་མར་ཞི་བཅུག་སྟེ་གི་སྦེ་འབད་བ་ཅིན་དེ་ལས་ཏེ་ད་ལྟོ་གི་མི་ཚེ་འདི་འོ་འདི་ཏེ་ཤུལ་མ་གི་མི་ཚེ་འདི་ཚུ་ཨ་ཙི་ཙི་ཏེ་ལེགས་ཤོམ་སྦེ་མཚམས་སྦྱར་སྦེ་དེ་ལས་འོང་ནི་གི་དོན་དག་ལུ་སྦེ་ཏེ་ཁོ་ཨ་ནི་སྦེ་གུར་དཀར་རྒྱལ་པོའི་གི་ང་རྒྱལ་ཕྲག་དོག་འདི་ཚུ་མར་ཨ་ནི་སྦེ་ཕབ་ནི་གི་དོན་དག་ལུ་ཏེ་ཐབས་ཤེས་འདྲ་མ་འདྲ་སྟོན་ཏེ་གི་སྦེ་ཏེ་དེ་སྦེ་འབད་དགོཔ་ཨིན་ཟེར་མས། དེ་ལས་གཅིག་གི་ཁ་ཐུག་ལས་ད་ཨ་ནི་སྦེ་ལེ་ཤ་འབད་དགོ་མི་འདི་ཁོ་བདུད་ཀྱི་བུ་ངོ་མ་སྦེ་བདུད་ཀྱི་དེ་ལས་ཏེ་བླམ་སླབ་བདུད་ཀྱི་དེ་ལས་ཏེ་རྗེས་སུ་བཟུང་བཟུང་སྦེ་མི་ཅིག་འབད་ནི་འདི་གིས་ཁོ་གི་སྲོག་འདི་ཐེངས་མ་བཅུ་པོ་བཅད་ཚུགས་པ་ཡང་ཏེ་ལཱ་ཁག་ཡོད་པས་ཟེར་ཨིན་པས་ལགས། ཏེ་དེ་འབད་ནི་འདི་གིས་རིམ་པ་བཞིན་དུ་ཐབས་དང་གནས་སྐབས་ཁོ་གི་བདུད་ཀྱི་སྲོག་ཁོག་པ་13ཟེར་ཡོད་ཟེར་མས། ཨ་ནི་འདི་ཚུ་རིམ་པ་བཞིན་དུ་སྦེ་ཏེ་ཨ་ནི་སྦེ་བཅད་དགོ་ནི་འདི་གིས་ཏེ་ཁོ་ཨ་ནི་སྦེ་འབདཝ་ཨིན་ཟེར་མས། ད་གཅིག་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ང་བཅས་ར་དྲག་པོའི་གི་ཕྲིན་ལས་ཟེར་སླབ་རུང་བཏུབ་པས་ཏེ། ད་ཨ་ནི་བཟུམ་གྱི་དམག་འཐབ་དང་ཨ་ནི་ཚུ་གི་ཁ་ཐུག་ལས་འབདཝ་ད་ལུ་ཏེ་དགྲ་བྱང་ཆེན་འདི་ཐེངས་མ་གཅིག་གུ་ཁ་ཐུམ་སྦེ་བསད་བཏང་ད་པ་ཅིན་ཁོ་ལུ་སྙིང་ཚིམ་ག་ནི་འབད་མི་ཚུགས་ཟེར་མས་པ། ཏེ་ལྗོན་ཤིང་ག་ནི་བདག་མི་ཚུགས་ཟེར་མས། ད་ཨ་ནི་དགྲ་བྱང་ཆེན་འདི་དེ་ལས་ཐེངས་མ་གཅིག་གུ་མ་བསད་པར་སྦེ་ཁོ་ལུ་སྡུག་བསྔལ་འདྲ་མ་འདྲ་མྱོང་བཅུག། སྡུག་བསྔལ་དེ་ལས་སྟབས་མ་བདེཝ་བརྒྱ་ཐམ་པ་བཟོ་ཞིནམ་སྦེ་ཁོ་དྲན་གསོ་རྐྱབ་སྟེ་གི་སྦེ་ཨ་ནི་སྦེ་འབད་བ་ཅིན་ཏེ་དགྲ་བཏུལ་བའི་གི་བཏུལ་ཐངས་ཅིག་ཨ་ནི་ཟེར་མས་པ། ཐེངས་མ་གཅིག་པོ་ར་ཐུང་ཐེངས་བཏང་ད་པ་ཅིན་དེ་ལས་ཁོ་གིས་ག་ཅི་ཨིན་ན་མི་ཤེས་པར་སྡུག་བསྔལ་ཆུང་ཀུ་ཅིག་མི་མྱོང་ཟེར་མས་པ་ཏེ། ཏེ་འདི་མེན་པར་སྦེ་ད་རེས་སྡུག་བསྔལ་མྱོང་བཅུག། དོ་རུང་ནངས་པ་མྱོང་བཅུག། དུས་ཅི་མྱོང་བཅུག། སང་ཕོད་མྱོང་བཅུག་སྦེ་ད་ཨ་ནི་སྦེ་འབད་བ་ཅིན་ཏེ་དགྲ་འདི་འདྲོག་སྦེ་དགྲ་བཏུལ་ཐངས་འདི་ཏེ་ཨ་ནི་སྦེ་ཨིན་ཟེར་མས། དེ་འབད་ནི་འདི་གིས་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་གིས་ཧེ་མ་ཁོ་ར་གིས་བཀྲ་མ་ཤིས་མཐའ་སྡུག་གཡང་མ་ཆད་པའི་གི་ལཱ་ག་དེམ་ཅིག་འབད་དེ། ད་ཨ་ནི་འདི་ཚུ་གི་སྟབས་མ་བདེཝ་འདི་ཚུ་གི་སྡིག་པ་འདི་ཚུ་རེ་རེ་བཞིན་དུ་ཕར་བྱང་བཅུག་ནི་གི་ཁོ་གིས་བཀྲ་མ་ཤིསཔ་ཅིག་འབདཝ་ཡོད་པ་ཅིན་དེ་གི་དོན་དག་ལུ་ཁོ་ལུ་སྡུག་བསྔལ་སྟབས་མ་བདེཝ་ག་དེམ་ཅིག་བཟོ་སྟེ་ཨ་ནི་བཟུམ་སྦེ་འབད་བཅུག་ནི་གི་དོན་དག་ལུ་སྦེ་ཨིན་ཟེར། ཏེ་དེ་སྦེ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ད་རིས་ཨ་ནཱ་བཞག་གེ་སྨོ་ཤིག་ལགས། ལགས་སོ། བཀའ་དྲིན་ཆེ་ལགས།